ད་སྤྱིར་བཏང་གི་ང་བཅས་ར་རྒྱལ་བ་རྒོད་ཚང་པའི་གི་ཏེ་ད་དམ་བཅའ་12་དང་གོ་ཆ་13་གོ་ཆ་གཅིག་ཟེར། ད་ཨ་ནི་གོ་ཆ་གཅིག་འདི་ང་ཏེ་དམ་པའི་ཆོས་ཀྱི་སྒོ་རུ་ཞུགས་ཞིནམ་ལས་ཏེ་བླ་མ་གྲུབ་ཐོབ་ཅིག་འབད་དགོ་མནོ་ཡི་ཐུགས་བཞེད་འདི་ཨིན་ཟེར་མས་པ། ད་ཨ་ནི་འབདཝ་ད་སྤྱིར་བཏང་གི་ཏེ་རྒྱལ་བ་རྒོད་ཚང་པའི་གི་དམ་བཅའ་13་འདི་ཏེ་ད་སྡུག་བསྔལ་ཅི་བྱུང་ཡང་དགེ་སྦྱོང་གི་གྲོགས་སུ་ཁྱེར་བ་ཟེར། ད་སྡུག་བསྔལ་ག་ཅི་ར་འོང་རུང་ཏེ་དགེ་སྦྱོང་གི་གྲོགས་སུ་ཁྱེར་ཏེ་གི་སྦེ་ང་ན་ན་ན་ཏེ་ན་ཡི་ག་སྔར་བྱས་ཀྱི་ལས་ངན་ཟད་པ་ཡིན་ཟེར་གསུངས་དོ་བཟུམ་སྦེ་རྗེ་བཙུན་མི་ལ་གིས། ད་ཨ་ནི་མས་མས་ལགས། དེ་ལས་དམ་བཅའ་གཉིས་པ་འདི་དེ་ལས་རང་དམན་ས་བཟུང་ནས་གྲོགས་གོང་དུ་བཀུར་ཞིང་སྙན་པར་སྒྲོག་པ་འདི་ཨིན་མས། འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པར་བྱེད་ན་ཡང་། སླར་ཡང་དགེ་བའི་བཤེས་ཀྱི་འདུ་ཤེས་ཀྱིས། གུས་པ་འདུད་པའི་རྒྱལ་སྲས་ལག་ལེན་ཡིན་ཟེར་ད་གསུངས་དོ་བཟུམ་སྦེ་ད་བྱང་ཆུབ་སེམས་དཔའི་གི་སྤྱོད་པའི་གི་ཉམས་ལེན་གྱི་གཙོ་བོ་འདི་ཨ་ནི་མས། རང་དམན་ས་བཟུང་ནི་དང་ཏེ་ཆ་རོགས་གོང་དུ་བཀུར། ཏེ་ཆ་རོགས་ཀྱི་ཏེ་གཏམ་སྙན་པ་འདི་ཚུ་སྒྲོག་ནི། ད་ཏེ་ང་བཅས་ར་འདི་ང་བཅས་ནཱ་གི་འདི་ད་རེས་ནངས་པ་ཆོས་འབད་མི་འདི་ཚུ་གིས་འདི་དེ་ལས་གོ་ལྡོག་སྟེ་འབད་དེ་འབདཝ་སྨོ། རང་དམན་ས་མི་བཟུང་རང་ཡར་མཐོ་ས་འཛུལ་ནི། གྲོགས་མར་དམའ་ས་ཏེ་ཕབ་ནི། ཏེ་དེ་གིས་སྙན་པ་སྒྲོག་ནི་མེན་པ་ཅིག་ད་དེ་གི་སྐྱོན་རྐྱངམ་ཅིག་ང་བཅས་ཀྱིས་སླབ་འོང་མས་ཏེ། མི་ཅིག་གིས་ཨའོ་ཨ་ནི་ཨ་ནི་སྦེ་འདུག་སྨོ་ཟེར། ཨ་མེན་ཁོ་ཨ་ནི་ཨ་ནི་སྦེ་ཨིན་ཟེར་ཨ་ནི་སྦེ་ཨིན་ཟེར་ཨིན་མས། ད་ཨ་ནི་འདི་ཚུ་མ་པ་ལས་ཕྱིན་ཅི་ལོག་ཨིན་མས་པ་ཏེ། ད་རྒྱལ་བ་རྒོད་ཚང་པའི་གི་ད་ང་བཅས་ར་ད་གྲུབ་པ་ཐོབ་དགོ། ཏེ་ད་ཚེ་འདི་ཉིད་ལུ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་དགོ་མི་གི་ཏེ་ད་མནོ་བསམ་ཡོད་མི་ཅིག་བཀའ་བརྒྱུད་གོང་མའི་གི་རྗེས་འཇུག་ཨིནམ་འདྲཝ་ཅིག་འབད་བ་ཅིན་ད་རྒྱལ་བ་རྒོད་ཚང་པ་དང་ལོ་རས་པ་བཟུམ་འབད་དགོ་པས་སྨོ་ལགས། ད་དཔེ་བཞག་ས་ར་ཁོང་ཨིན་མས། བླ་མ་ལུ་མོས་གུས། མཆེད་གྲོགས་ལུ་དག་སྣང་། སེམས་ཅན་ལུ་སྙིང་རྗེ། སྒོམ་པ་ལུ་བརྩོན་འགྲུས། ད་ཨ་ནི་འདི་ཚུ་གི་དཔེ་བཞག་ས་འདི་ཏེ་ད་ལོ་རྒོད་གཉིས་འདི་ཨིན་མས། ད་ཨ་ནི་འབདཝ་ད་ལུ་ཏེ་རྒྱལ་བ་རྒོད་ཚང་པ་གི་ད་དམ་བཅའ་གཉིས་པ་འདི་རང་དམན་ས་བཟུང་ནས་གྲོགས་གོང་དུ་བཀུར་ཞིང་སྙན་པར་སྒྲོག་པ་འདི། ཏེ་རང་ནམ་ར་འབད་རུང་དམན་ས་བཟུང་། ང་ཆེ་ང་དྲག་མེན་པར་ཞིནམ་ད་གལ་ཆེ་དུས་རེ་ཡར་ལྟག་ལས་ཕར་ཡར་ལྟ་རྐྱབ་ཨིན་མས། དེ་ལས་ཏེ་སྡོད་ནི་གི། དེ་ལས་ཏེ་གཏམ་ཅིག་སླབ་རུང་རོགས་ཀྱི་མགུ་ལས་ཕར་སླབ་དགོ་ནི། ཏེ་ག་ཅི་གི་ཐད་ལས་འབད་ས་ཅི་རུང་གོ་ས་ང་མཐོ་ཏེ་ཡོན་ཏན་ང་མཁས་ཟེར་གྱི་ད་ཨ་ནི་བཟུམ་གྱི་ང་རྒྱལ་དང་ཏེ་ཉོན་མོངས་པའི་གི་གཞན་དབང་དུ་གྱུར་ཏེ་གི་མ་པ་ཁག་མིན་ནུག་ཏེ། ཉོན་མོངས་པ་ཟེར་མི་འདི་ར་ག་ཅི་ཨིན་ན་མ་ཤེས་པའི་གི་ད་ལུས་ཆོས་པའི་ལུས་སུ་ཐུག་རུང་ཏེ་སེམས་ཏེ་ཉོན་མོངས་པའི་གི་གཞན་དབང་དུ་གྱུར་ཏེ་ད་ང་བཅས་ར་འཇིག་རྟེན་པའི་གཏམ་རྒྱུད་ལས་སླབ་ནི་འདུག། ལུས་གངས་རི་བླ་མ་ཐུག་ཅི་རུང་སེམས་གྲྭ་ས་ས་གོ་སྤང་མ་ཚུགས་ཟེར་མི་འདི་གི་ལོ་རྒྱུས་མས་ལགས། ཏེ་དོན་ད་ཨ་ནི་སྦེ་འབདཝ་ད་ལུ་རང་དམན་ས་བཟུང་ནས་གྲོགས་གོང་དུ་བཀུར་ཞིང་སྙན་པར་སྒྲོག་པ་ཟེར་མི་ཨ་ནི་འདི་ཚུ་ཏེ་ད་ང་བཅས་ར་གི་རྒོད་ཚང་པའི་གི་རྣམ་ཐར་འདི་ཚུ་ནང་ལུ་འདུག། ཏེ་འདི་ཚུ་ཁྲིག་ཁྲི་མཇལ། ཏེ་ད་སྔོན་བྱོན་བཀའ་བརྒྱུད་གོང་མའི་རྣམ་ཐར་འདི་རྗེས་འཇུག་གདུལ་བྱའི་ཉམས་ལེན་ཟེར་མི་འདི་ཏེ་ཨ་ནི་འདི་ཚུ་མས་པ་ཝའི། ང་གིས་ད་སོ་སོ་འབད་མི་འདི་འཛོལ་སོ་ནུག་སྨ་རེ་ཝའི། ད་སོ་སོ་ང་དམན་ས་བཟུང་ནི་འདི་སྤྲོ་བ་མེད་ཟེར་མས། ལྟག་ལས་ཕར་སྡོད་ནི་འདི་ར་ག་ཅི་ར་འབད་རུང་ང་ཆེ་ང་དྲག་འདི་ར་ཨིན་ཟེར། གཞན་ནི་ལྟག་ལས་སྡོད་ནི་སྤྲོ་བ་མེད་ཟེར། ད་ཨ་ནི་འདི་ཚུ་རྗེས་སུ་ཕར་ཚུར་ཏེ་བདག་གཞན་བརྗེས་ཏེ་གི་སྦེ་རང་དམན་ས་བཟུང་གྲོགས་གོང་དུ་བཀུར། དེ་གི་གཏམ་སྙན་པར་སྒྲོག། ཏེ་འབད་དགོ། གཞན་སྐྱོན་མི་རྟོག་པར་ཆོས་པ་ཀུན་ལུ་དག་སྣང་སྦྱོང་དགོ་ཟེར། ཨ་ནི་ང་བཅས་ར་ཏེ་ད་ནམ་ཅིག་ར་འབད་རུང་གཞན་གྱི་སྐྱོན་བལྟ་ནི་འདི། དེའི་ནང་དེ་ཉིད་ལས་ད་ད་རེས་ནངས་པ་ཏེ་ད་དུས་ངན་སྙིགས་མ་ལྔ་བདོ་གི་རང་རྟགས་ཨིནམ་འོང་ནི་མས། ཏེ་ནམ་ཅིག་ར་འབད་རུང་རང་ལས་ར་འགོ་བཙུགས་ཏེ་གཞན་གྱི་སྐྱོན་འདི་བལྟ་ནི་འདི་ར་མནོ་བསམ་བཏངམ་མས། ད་རང་ག་ཅི་འབད་དོ་ག། རང་གིས་རང་ལུ་ཏེ་དྲན་པ་དང་ཤེས་བཞིན་བསྟེན་ཏེ་ང་ཆོས་པ་ཅིག་ཨིན་སྨ་རེ། ང་བླ་མ་གྲྭ་པ་ཅིག་ཨིན། ང་སྒོམ་ཆེནཔ་ཅིག་ཨིན། བླ་མ་གྲྭ་པ་ཟེར་མི་འདི་ག་ཅི་འབད་དགོཔ་ཨིན་ན། ཆོས་པ་ཅིག་ཨིན་མི་གི་ཐད་ལས་ག་ཅི་འབད་དགོཔ་ཨིན་ན། སྒོམ་ཆེནཔ་ཅིག་ཨིན་མི་ཆ་ལས་ག་ཅི་འབད་དགོཔ་ཨིན་ན་ཟེར་རང་ལུ་ཏེ་བརྟག་ཞིབ་བྱེད་མི་ག་ཡང་མིན་ནུག། ཕྲང་ཕྲང་ཕར་རོགས་ཕར་ལོགས་མི་འབད་བཞག་སྟེ་བལྟ་སྟེ་ཨིན་མས། ཁོ་ག་དེ་སྦེ་འབད་དོ་ག། ག་ཅི་སླབ་དོ་ག་ཟེར། ཨ་ནི་མས། ད་ཨ་ནི་འབད་ནི་མི་འོང་ཟེར། ད་ཆོས་པ་ཡང་དག་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་གཞན་སྐྱོན་མི་རྟོག་པ་ཟེར། གཞན་གྱི་སྐྱོན་ལུ་མ་བལྟ་ཟེར། གཞན་གྱི་སྐྱོན་ཟེར་མི་འདི་མང་ཆེ་བ་ཅིག་རང་སྣང་མ་དག་པའི་གི་དབང་གིས་མཐོངམ་མས་པ། རང་སྣང་མ་དག་གཞན་སྐྱོན་མཐོང་བ་ཡིན་ཟེར། དཔེར་ན་ལུ་རང་ལུ་མཁྲིས་པའི་གི་ན་ཚ་ཡོད་པ་ཅིན་ཏེ་ད་དུང་དཀར་དེ་སེར་སྦེ་མཐོངམ་ཨིན་ཟེར་མས་པ་སྨོ། མཁྲིས་ནད་ཅན་ལ་དུང་སེར་པོ་མཐོང་བ་ལྟ་བུ་དེ་ཏེ་ད་དེ་དུང་དཀར་སེར་པོ་ཨིན་མི་ལོ་རྒྱུས་མེན་མས་པ་ཏེ། རང་ལུ་མཁྲིས་པའི་གི་ན་ཚ་ཡོད་པའི་གི་ལོ་རྒྱུས་མས། ད་ཨ་ནི་བཟུམ་སྦེ་ར་ཕར་བལྟཝ་ད་ལུ་གཞན་གྱི་སྐྱོན་མཐོང་མི་དེ་གཞན་སྐྱོན་མཐོང་ཡང་གཞན་གྱི་སྐྱོན་མ་ལགས་ཟེར། རང་སྣང་མ་དག་ལས་ཀྱིས་མཐོང་བ་ཡིན་ཟེར་གསུངས་དོ་བཟུམ་སྦེ་རང་གི་ཏེ་རང་སྣང་མ་དགཔ་ལས་བརྟེན་ཏེ་ད་ཕར་ལོགས་འདི་དེ་སྦེ་མཐོངམ་ཨིན་ཟེར། དེ་ལས་བརྟེན་ཏེ་གཞན་སྐྱོན་མི་རྟོག་པ། ཆོས་པ་ཀུན་ལུ་དག་སྣང་སྦྱོང་དགོ་གསུངས་མས། ཆོས་ལུགས་ག་ཅི་ཨིན་རུང་གྲུབ་མཐའ་ག་ཅི་ཨིན་རུང་ཨིན་མས། སྤྱིར་བཏང་གི་ང་བཅས་ར་ད་རེས་དེང་སང་འཛམ་བུ་གླིང་ནང་ལུ་ཆོས་ལུགས་མ་འདྲཝ་རྣམ་པ་སྣ་ཚོགས་ཏེ་ད་ཨ་ནི་སྦེ་འདུག། ཏེ་ད་ཡོངས་གྲགས་ཀྱི་ད་ཆོས་ལུགས་འབད་བ་ཅིན་ཏེ་ཀ꯭རིསི་ཅན་ཟེར་ཨིསི་ལམ་ཟེར་ཧིན་དུ་ཟེར་བུ་དིསཊ་ཟེར། ད་རྒྱ་གར་ནང་འབད་བ་ཅིན་ཁོང་ར་ཏེ་ཡོངས་གྲགས་ཀྱི་ཆོས་ལུགས་ད་ཧིན་དུ་མས། ཨིསི་ལམ་མས། སིཀ་མས། ཇེ་ནི་ཛམ་མས་མ། ད་ཨ་ནི་འདི་ཚུ་མས། ད་ང་བཅས་འབྲུག་ལུ་འབད་བ་ཅིན་ད་བཀའ་བརྒྱུད་འདུག། རྙིང་མ་འདུག། ཏེ་ས་སྐྱ་དང་དགེ་ལུགས་ཡང་ཨ་ཙི་རེ་འདུག། དེ་བཟུམ་སྦེ་རུང་ཀྲིས་ཅན་ཡང་འདུག་ཨིན་མས། ད་ཧིན་དུ་ཡང་འདུག། ད་ཨ་ནི་སྦེ་འབདཝ་ད་ལུ་ད་གཙོ་བོ་འདི་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་དཀའ་ངལ་འདི་ཏེ་ཆོས་ལུགས་གཞན་དང་གཞན་གྱི་དཀའ་ངལ་གནམ་མེད་ས་མེད་མིན་ནུག། ཏེ་ཡོད་མི་འདི་ཚུ་ཡང་ད་ང་བཅས་ཀྱིས་རུང་འབྲེལ་བ་མ་འཐབ་པར་འབད་ནི་འདི་གིས་མི་ཤེས་པས། ད་ནཱ་དཀའ་ངལ་འདི་ག་ཅི་ཐོན་དོ་ཟེར་བ་ཅིན་ཏེ་བཀའ་རྙིང་གཉིས་འདི་བཀའ་བརྒྱུད་དང་རྙིང་མ་གཉིས་འདི་གིས་དེ་ལས་ཏེ་གཅིག་གཅིག་ལུ་ཏེ་སྐྱོན་བལྟ་ནི། གཅིག་གཅིག་ག་དེ་སྦེ་འབད་དེ་ག་ཅི་འབད་དོ་ག་བལྟ་ནི། བླམ་འབད་ས་ཅིག་རུང་རང་ཕྱོགས་ཀྱི་བླམ་འདི་ཡར་བཏོན་ནི། གཞན་ཕྱོགས་ཀྱི་བླམ་འདི་མར་སྨད་ནི། ཨིན་མས། ད་ཨ་ནི་བཟུམ་གུ་ལུ་མར་ལྷོད་དེ་སྡོད་ནུག་པ། ད་ཨ་ནི་འདི་ཚུ་ང་བཅས་ཀྱིས་གཟབ་གཟབ་མ་འབད་བ་ཅིན་ཏེ་དེ་གནམ་མེད་ས་མེད་ཀྱི་ནང་པ་སངས་རྒྱས་པ་སྤྱི་གི་ཞབས་འདྲེན་ཨིན་མས་པ་ལགས། བོད་ལུ་ཡང་ཨ་ནེམ་ཅིག་ཏེ་རྒྱལ་ཁབ་འདི་ང་བལྟ་བ་ཅིན་ཁོང་ར་ཨ་ནི་ནང་འཁོད་ནང་གི་བྱིའུ་འདི་ར་འཐབ། ཆོས་ལུགས་ཀྱི་ཕྱོགས་རིས་འདི་ར་འབད། གྲུབ་མཐའ་གི་ཕྱོགས་རིས་འདི་ར་འབད། རང་གི་བླམ་འདི་ར་ཡར་བཏོན་རོགས་ཀྱིས་ར་མར་སྨད་དེ་ར་རང་གི་རྒྱལ་ཁབ་འདི་མེདཔ་བཏང་ནུག་པ། ཕྱོགས་གཅིག་ལས་མནོ་བསམ་བཏངམ་ད་ལུ། ཨ་ནི་བཟུམ་མའི་ཆོས་དང་འཇིག་རྟེན་སླ་བསྲེ་སྟེ་གི་སྦེ་ཆོས་ཨིན་ན་ཟེར་བ་ཅིན་འཇིག་རྟེན་གྱི་ལཱ་འབད། འཇིག་རྟེན་ཨིན་ན་ཟེར་བ་ཅིན་ཆོས་པའི་གི་གྲལ་ཁར་འཛུལ་ཏེ་གི་སྦེ་ཡར་མར་གྱི་ལོ་རྒྱུས་འདི་ཚུ་བལྟཝ་ད་ལུ་ཨ་ནི་སྦེ་བྱུང་བྱུངམ་བཟུམ་ཅིག་འདུག། ཏེ་རང་ནཱ་ཡང་དེ་དང་ཅོག་ར་འཐདཔ་སྦེ་ལགས། ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ནམ་ཅིག་གི་ཚེ་ཏེ་རང་ལུ་ཡང་དེ་དང་དེ་ལྟ་བུ་འོང་ནི་གི་ཏེ་ཉེན་ཁ་འདི་སྦོམ་སྦེ་ར་འདུག། ད་ཨ་ནི་འབདཝ་ད་གཞན་སྐྱོན་མི་རྟོག་པར་ཆོས་པ་ཀུན་ལུ་དག་སྣང་སྦྱང་དགོ་ཟེར། ཀུན་ལུ་དག་སྣང་སྦྱང་སྟེ་གི་སྦེ་ང་བཅས་ར་ཆོས་འབད་མི་ག་ར་ཨིན་རུང་ལྷག་པར་དུ་ང་བཅས་ར་ནང་པ་སངས་རྒྱས་པ་ཅིག་ཨིན་པ་ཅིན་ཏེ་ག་ར་སྟོན་པ་ཤཱཀྱ་ཐུབ་པའི་གི་རྗེས་འཇུག་ཙང་ཙང་ར་ཨིན། ལྟ་བ་བཀའ་རྟགས་ཀྱི་ཕྱག་རྒྱ་ཅིག་ཁས་ལེན་མི་ཙང་ཙང་ཨིན། གཟུགས་ཁར་གོ་ལ་མ་འདྲཝ་ག་དེ་སྦེ་གྱོན་རུང་གྱོན། མིང་མ་འདྲཝ་ག་དེ་སྦེ་བཏགས་རུང་བཏགས། ཆ་མཉམ་ར་སྟོན་པ་ཤཱཀྱ་ཐུབ་པ་ཅིག་གི་རྗེས་འཇུག་ཨིན་མས་པ་ལགས། མནོ་བསམ་བཏང་པ་ཅིན། ད་ཨ་ནི་ང་བཅས་ར་ཆ་མཉམ་གྱི་རྒྱུད་ལུ་དེ་མ་པ་ལས་ར་མིན་ནུག་པ་ཏེ། ཕྲང་ཕྲང་ར་ཏེ་གཟུགས་ཁ་གི་གོ་ལ་གྱོན་ཐངས་ལུ་ཏེ་འདི་བཀའ་བརྒྱུད་མས། རྙིང་མ་ཨིན་མས། ས་སྐྱ་མས་ཟེར་ཨ་ནི་བཟུམ་སྦེ། ད་དེ་ལས་གནོད་པ་བྱུང་བའི་ལན་དུ་ཕན་འདོགས་པ་ཟེར་མི་འདི་ཏེ་རང་ལུ་གནོད་པ་ཅིག་བྱུང་འོང་པ་ཅིན་ཏེ་ཕར་ལུ་ཕན་བཏགས་དགོ། ཨིན་མས། ད་གནོད་བྱེད་ཀྱི་ད་ཕན་བཏགས་མི་གི་ལན་ལུ་ཕན་བཏགས་ནི་འདི་འཇིག་རྟེན་ནང་ག་གིས་ཤེས་པ་ཏེ། ཨིན་མས། དེ་འབདཝ་ད་གནོད་པ་བྱུང་མི་གི་ལན་ལུ་ཕན་བཏགས་ནི་འདི་ཆོས་ཀྱི་ཁྱད་ཆོས་འབད་དེ་པ། ང་ར་འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་ཏེ་གནོད་ལན་འདི་གནོད་པ་གིས་འཇལ་དགོ་མི་འདི་རུང་འཇིག་རྟེན་གྱི་འགྲོ་སྟངས་ཨིན། རོགས་ཀྱིས་རང་ལུ་ལེགས་ཤོམ་འབད་བ་ཅིན་རང་ཡང་རོགས་ལུ་ལེགས་ཤོམ་འབད་བྱིན་དགོ། རོགས་ཀྱིས་རང་ལུ་སོ་འབདན་ཏེ་དེ་དང་མཐུན་མཐུན་མི་མ་དང་མཐུན་མཐུན་མི་པུ་ར་ཅིག་འདི་རྐྱབ་དགོ་ཏེ་ཝའི་ཟེར་ཨིན་མས། དེ་ཁྱད་མེད་པ་ཏེ་ནམ་ཅིག་གི་ཚེ་ཟེར་ཨིན་མས། དང་ཕུ་རི་རབ་ད་རེས་ལ་ཐིང་ཀོ་འདི་ཐོན་འོང་བ་ཟེར། ད་རུང་འཇིག་རྟེན་པའི་འགྲོ་སྟངས་ཨིན་མས། ཏེ་ཆོས་པ་ཟེར་མི་འདི་འཇིག་རྟེན་ལས་ཁྱད་དུ་འཕགས་པ་ཅིག། ད་ཕན་བཏགས་མི་གི་ལན་ལུ་ཕན་བཏགས་ནི་འདི་ཏེ་ང་བཅས་ར་ཆོས་ཀྱི་ཁྱད་ཆོས་མེན་མས་པ། ཏེ་འཇིག་རྟེན་ནང་ཡང་རུང་ཏེ་ང་བཅས་ར་འཇིག་རྟེན་མི་ཆོས་ཀྱི་དབང་དུ་བཏང་སྟེ་འབད་ས་ཅིག་རུང་ཕན་བཏགས་མི་འདི་ལུ་ཕན་ལན་འཇལ་ར་འཇལ་འོང་། ག་དེམ་ཅིག་སྦེ་ཕན་ལན་མ་འཇལ་བ་ཅིན་ཁྲེལ་དང་ངོ་ཚ་མེདཔ་ཟེར་ཨིན་མས། ཏེ་དེ་ཚུ་ཁྲེལ་ངོ་ཚ་མེད་པའི་མི་ཨིན་སྨ་རེ། ཐ་དམ་ཚིག་མེད་ཨིན་ཟེར་མི་ཡི་གི་ནང་ལས་ཐ་ཤལ་སྦེ་བརྩི། ཏེ་ང་བཅས་ར་ཆོས་པའི་ནང་ལུ་འབད་སྒང་ལས་ཕན་བཏགས་མི་འདི་ལུ་ཏེ་རང་བཞིན་གྱིས་ཕན་བཏགས་ཏེ་ར་འབྱུང་། ང་བཅས་ཀྱི་ཁྱད་ཆོས་འདི་ག་ཅི་སྟོན་དགོ་པས་ཟེར་བ་ཅིན་རང་ལུ་གནོད་པ་བཀལ་མི་ཅིག་ཡོད་པ་ཅིན་ཨ་ནི་ལུ་ཕན་བཏགས་ཚུགས་པ་ཅིན་ད་ཨ་ནི་ལུ་ཆོས་པ་ཟེར་བརྩི་དགོ་ནི་མས། ད་ཨ་ནི་ང་བཅས་ར་ཆོས་པའི་གི་ཁོངས་ནང་ལུ་ཨ་ནི་སྦེ་བལྟཝ་ད་ལུ་ཏེ་སྐྱོན་སུ་ཅིག་འདུག་པ་ཏེ་ཨིན་མས། ད་ཚུར་ཕན་ཅིག་བཏགས་པ་ཅིན་མ་གཏོགས་ཅིག་པོ་ཏེ་གནོད་པ་ཅིག་བཀལ་ད་པ་ཅིན་ཏེ་དེ་གི་ལན་ཅིག་མ་རྐྱབ་པར་ཨིན་མས། ཏེ་མ་པ་ལས་ར་ཏེ་བཞག་ནི་མེད་མི་ཅིག། ཏེ་ཞེ་འཁོན་སེམས་ཁ་ལུ་བཞག་སྟེ་གི་སྦེ། ད་ཨ་ནི་གིས་ང་བཅས་ར་གི་ཆོས་ཀྱི་ཉམས་ལེན་ངོ་མ་འདི་དང་འགལ་བ། ཆོས་ལུ་གནོད་པ་ཟེར་མི་འདི་ཨ་ནི་མས། ཏེ་རང་ཆོས་པ་ཅིག་ཨིན་པའི་གི་ཆ་ལས་ཏེ་རོགས་ག་ཅི་འབད་དགོ་རུང་འབད། ཏེ་ང་ཆོས་པ་ཅིག་ཨིན་མནོ་བ་ཅིན་གནོད་པ་བྱུང་ཡི་གི་ལན་ལུ་རོགས་རང་ལུ་གནོད་པ་ཟེརཝ་ད་ལུ་ད་འདྲཝ་མ་འདྲཝ་ལེ་ཤ་འོང་ལགས། ཁ་ངན་ཚིག་ངན་གྱི་གནོད་པ། རྒྱུ་ནོར་ལོངས་སྤྱོད་ཀྱི་གནོད་པ། གཉེན་བྱིའུ་གི་གནོད་པ། ད་ག་ཅི་གི་གནོད་པ་ཡང་ཐོན་ཏེ་ཐོན་འོང་མས་ལགས། ད་ག་ཅི་གི་སྐོར་ལས་གནོད་པ་འོང་སྟེ་འབད་ས་ཅིག་རུང་གནོད་པ་བྱུང་ཡི་ལན་ལུ་ཨ་ནི་ལུ་ཕན་བཏགས་དགོ་ཟེར། གནོད་བྱེད་ཐམས་ཅད་འདོད་པའི་ག་ཅི་ལོ། ད་ཨ་ནི་ག་ཅི་ལོ། རྒྱལ་སྲས་ལག་ལེན་ནང་ལུ་ཡོདཔ་སྨོ། ད་རྫོགས་པའི་བྱང་ཆུབ་སྒྲུབ་པའི་གི་གང་ཟག་འདི་ལུ་གནོད་བྱེད་ཐམས་ཅད་རིན་ཆེན་གཏེར་དང་མཚུངས་ཟེར་ཨིན་མས། ད་རང་ལུ་གནོད་པ་བྱེད་མི་འདི་གནོད་པ་བྱེད་མཁན་མེད་ན་བཟོད་པ་སུ་ལ་སྒོམ་ཟེར། ད་གཙོ་བོ་ཕར་ཕྱིན་དྲུག་གི་ནང་ནས་བཟོད་པའི་ཕར་ཕྱིན་ཅིག་ཉམས་སུ་ལེན་དགོ་པ་ཅིན་ཏེ་རང་ལུ་གནོད་པ་འབད་མི་དགོ་པས་ཏེ། ཏེ་གནོད་པ་འབད་མི་མེད་པ་ཅིན་བཟོད་པ་ག་ལུ་སྒོམ་ནི་ཨིན་མས། ད་ཨ་ནི་སྦེ་འབདཝ་ད་ལུ་གནོད་པ་བྱུང་ཡི་ལན་དུ་ལུ་ཕན་འདོགས་པ། ཕན་བཏགས་མ་ཚུགས་རུང་ཁྱད་མིན་ནུག། གནོད་ལན་འདི་མ་འཇལ་བར་བཞག་ད་རུང་བཏུབ་པ་བཏང་སྙོམས་སྦེ། ཁོ་མ་ཤེས་མ་མཐོང་མ་འབདཝ་མས། ཏེ་ང་དང་ཁོ་མི་འདྲ་བས། ཏེ་ཁོ་ཟེར་མི་འདི་ཆོས་མ་གོ་མི་མས། རོགས་ཆོས་པ་མེན་མས། འཇིག་རྟེན་མི་ནག་པ་ཨིན་མས། ཨིན་མས། ད་ཆོས་པ་ཅིག་གིས་འབད་མཐོང་སྟེ་འབད་ས་ཅིག་རུང་ད་འོང་། ད་ཁོ་ཏེ་ཆོས་ཀྱི་གནད་ཁ་མ་གོ་མས་ཨའི་འདི་ཟེར་ཏེ་དེ་ལུ་སྙིང་རྗེ་སྐྱེས། ཆོས་པ་ཨིན་ཟེར་སྡོད་ཡོདཔ་ཨིན་སྨོ་འདི་ཟེར། ཏེ་ད་ལྟོ་ཁོ་ཆོས་ཀྱི་དྲི་མ་མིན་ནུག། ཨིན་རུང་ཁྱད་མེད། ནམ་ཅིག་གི་ཚེ་ང་གིས་ཁོ་ལུ་ཕན་བཏགས་ཚུགསཔ་ཅིག། ལས་འབྲས་ཀྱི་རྣམ་གཞག་འདི་ཚུ་ལེགས་ཤོམ་སྦེ་ཤེས་ཏེ་གི་སྦེ་ཁོ་ལམ་ངན་པ་འདི་ལས་ལྡོག་ནི་ཅིག་ཟེར་གི་ད་རང་གི་རྒྱུད་ལུ་ཏེ་དམ་བཅའ་ཅིག། ང་གིས་ཁོ་དེ་སྦེ་ཐང་བཏང་མི་བཞག། ད་རེས་ཁོ་གིས་ང་ལུ་གནོད་པ་བཀལ་མི་འདི་ད་ཁོ་ཉོན་མོངས་པའི་གི་གཞན་དབང་དུ་གྱུར། ཅིག་བྱས་ན་རང་གི་ཚེ་སྔོན་མ་གི་ལས་ང་གིས་ཧེ་མ་ཁོ་ལུ་འབད་འབདཝ་འོང་། ཏེ་དེ་གི་ལས་ཀྱི་རྣམ་སྨིན་འོང་ཟེར། ག་དེམ་ཅིག་སྦེ་དེ་སྦེ་མེན་ཏེ་འབད་དེ་འབད་ས་ཅིག་རུང་ཁོ་ཡང་ཏེ་ད་རང་དང་ཅོག་ར་འཐདཔ་སྦེ་སོ་སོ་སྐྱེ་བོ་ཉོན་མོངས་པའི་གཞན་དབང་དུ་གྱུར་པ་ཅིག་ཨིན་པས། ཏེ་ཉོན་མོངས་ཀྱི་དབང་གིས་འབདཝ་མས་ཟེར། ད་ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་འདི་སེལ་བའི་ཐབས་ཅིག་བཏང་དགོ་པས་ཟེར་ཨིན་མས། ད་ཨ་ནི་སྦེ་འབད་དགོ་ནི་མས་པ་ལགས་ང་བཅས་ཀྱིས། ད་ཨ་ནི་གི་སྐབས་སུ་ལུ་ཏེ་ང་བཅས་གནམ་མེད་ས་མེད་བྱང་ཆུབ་སེམས་དཔའ་བཟུམ་སྦེ་མེན། ཏེ་རང་ལུ་གནོད་པ་ཏེ་བྱུངམ་ད་འདི་ལཱ་ཁག་ཡོད་ལགས། ག་ཅི་ར་འབད་རུང་། ད་གཏམ་ངན་ཚིག་ངན་ཆུང་ཀུ་ཅིག་ར་སླབ་རུང་དེ་གིས་གནམ་མེད་ས་མེད་སེམས་ཁར་ཕོག་སྟེ་གི་འོང་མས་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་གནོད་པ་བྱུང་བའི་ལན་དུ་ཕན་འདོགས་པ་ཟེར། ད་ཨ་ནི་གསུངམ་མས་ལགས། ད་ང་བཅས་ཀྱིས་ཆོས་ཉམས་ལེན་འབད་ཡི་ཉམས་ལེན་འབད་ཡི་ཟེར་མི་འདི་ད་ག་ཅི་ཟེར་མི་འདི་འབད་དགོཔ་ཨིན་ན་ཟེར། ད་ཨ་ནི་སྦེ་མནོ་ད་ཉམས་ལེན་འབད་ཐངས་འདི་ཏེ་ད་ཝའི་ཉམས་ལེན་འབད་ཡི་ཟེར་ཅིག་ཨིན་ཅི་མིན་ཅི་ཏེ་ད་མཚམས་ཅིག་བཅད་དགོཔ་ཨིན་ན། ཡང་ན་གནས་ཅིག་བསྐོར་བར་འགྱོ་དགོཔ་ཨིན་ན། ཡང་ན་སྐུ་གསུང་ཐུགས་ཀྱི་རྟེན་ཅིག་བཞེངས་ཏེ་ཞིནམ་ལས་འབད་དགོཔ་ཨིན་ན་ཟེར་མེན་པས་པ། ཏེ་ལྟ་བུ་ན་བུ་དུས་རྒྱུན་གྱི་ང་བཅས་ར་གི་ལག་ལེན་ལཱ་འབད་མི་ནང་ལུ་གཞན་དང་མ་འདྲ་གི་ཁྱད་ཆོས་ཅིག་བསྟན་ཏེ་གི་སྦེ་བྱང་ཆུབ་ཀྱི་སེམས་དང་སྙིང་རྗེ་གི་རྩིས་ཟིན་ཏེ་གི་སྦེ་འབད་བ་ཅིན་ཆ་མཉམ་ར་ཉམས་ལེན་ཨིན་མས་པ་ལགས། ཉམས་ལེན་ཟེར་བ་ཅིན་ཏེ་ཟླ་གམ་གྱི་སྤུ་ཏེ་གི་གུ་ཅིག་ནང་པ་དེ་ལས་ཏེ་མིག་ཏོ་ཐམ་བཙུམ་སྟེ་གི་སྦེ་མཁས་དབང་སངས་རྒྱས་རྡོ་རྗེ་གིས་གསུངས་དོ་བཟུམ་སྦེ་ཏེ་མུན་པའི་ནང་དོང་མིག་བཙུམ་ལ། མ་རིག་མུན་རིག་མ་ཎི་བགྱང་ཟེར་འདི་སྨོ་གོ་བ་ལགས། ཏེ་གང་ལྟར་ཡང་ཏེ་ད་གནོད་པ་བྱུང་བའི་ལན་དུ་ཕན་འདོགས་པ་ཟེར་མི་འདི་ཚུ་ལགས། ད་ཁག་ཆེ་མནོ་སྟེ་གི་སྦེ་ཞུཝ་ཨིན་མས། ཏེ་དགེ་སྦྱོར་གྱི་གཙོ་བོ་བླ་མ་སྒྲུབ་པ་ཟེར་མི་འདི་ད་ང་བཅས་ར་བཀའ་བརྒྱུད་པའི་ལམ་གྱི་སྲོག་ཤིང་ཨིན་མས་ཨིན་མས། ལམ་ཐམས་ཅད་ཀྱི་ནང་ནས་བླ་མ་སྒྲུབ་པ་འདི་གཙོ་བོ་ཨིན་པས་ཨིན་མས། ཉམས་ལེན་ཐམས་ཅད་ཀྱི་ནང་ནས་གསོལ་འདེབས་འདི་གཙོ་བོ་ཨིན་པས་ཨིན་མས། ད་ཨ་ནི་སྦེ་འབདཝ་ད་ལུ་དགེ་སྦྱོར་གྱི་གཙོ་བོ་བླ་མ་སྒྲུབ་པ་ཟེར། ད་དགེ་སྦྱོར་གྱི་གཙོ་བོ་བླ་མ་སྒྲུབ་སྟེ་འབད་དེ་འབད་ས་ཅིག་རུང་ཏེ་བླ་མ་འདི་ལུ་ཏེ་ང་བཅས་ར་ལོག་ལྟ་སྐྱེས་ཏེ་ཡོད་པ་ཅིན་ཏེ་བླ་མ་སྒྲུབ་དང་མ་སྒྲུབ་ཁྱད་པར་མེད་པ་ཏེ་ཨིན་མས། ཨ་ནི་འབདཝ་ད་ལུ་བླ་མ་ལ་སངས་རྒྱས་ཀྱི་འདུ་ཤེས་དང་མི་འབྲལ་བ་ཟེར། ད་རང་ལུ་ཏེ་ད་གཙོ་བོ་རང་སེམས་ཆོས་སྐུ་མངོན་སུམ་སྟོན་མི་འདི་ལུ་ཏེ་རྩ་བའི་བླ་མ་ཟེར་བརྩིཝ་ཨིན་མས། ད་རང་སེམས་ཆོས་སྐུ་མངོན་སུམ་སྟོན་མི་འདི་ཏེ་གོ་ས་ཡོད་རུང་མེད་རུང་ཁ་དྲག་དབང་ཤེད་ཨིན་རུང་མེན་རུང་གདན་ས་ཡོད་རུང་མེད་རུང་ཏེ་རང་ལུ་བཀའ་དྲིན་ཆེ་ཤོས་ཁོ་ཨིན་མས། ཐ་ན་སྤྲང་པོ་ར་དུ་གྱོན་སྡོད་མི་ཅིག་འབད་དེ་འབད་ས་ཅིག་རུང་ད་ལྟོ་ཟ་ནི་གི་ལྟོ་མེད་མི་ཅིག་འབད་དེ་འབད་ས་ཅིག་རུང་རང་གི་སེམས་འདི་ཆོས་སྐུ་ལུ་ངོ་སྤྲོད་མི་ཅིག་ཨིན་པ་ཅིན་སངས་རྒྱས་ཨ་ནི་རང་གི་རྩ་བའི་བླ་མ་ཨ་ནི་ཨིན་པས། ད་ཨ་ནི་འབདཝ་ད་ལུ་བླ་མ་ལུ་སངས་རྒྱས་ཀྱི་འདུ་ཤེས་དང་མི་འབྲལ་བ་ཟེར། བླ་མའི་གི་སྐྱོན་འདི་ལུ་ར་བལྟ། ཡོན་ཏན་འདི་ག་ཅི་འབད་རུང་ཏེ་ད་ང་བཅས་ར་ཡོན་ཏན་འདི་བརྒྱ་ཆ་ལས་80་དེ་ཅིག་སྐྱོན་བརྒྱ་ཆ་20་དེ་ཅིག་ཡོད་པ་ཅིན་ཡོན་ཏན་བརྒྱ་ཆ་80་འདི་མི་བལྟ་ཡ་བ་ཏེ་མེད་གི། སྐྱོན་བརྒྱ་ཆ་20་འདི་བལྟ་སྟེ་སྡོདཔ་མས་ཨིན་མས། ད་ཨ་ནི་སྦེ་ཏེ་དེ་ལས་ལུས་ལོངས་སྤྱོད་ལ་བདག་ཏུ་མི་འཛིན་པ་ཟེར་མི་ཅིག་འདི། ད་ད་ལྟོ་ནཱ་ལས་མར་རྒྱལ་བ་རྒོད་ཚང་པ་གི་ཏེ་དམ་བཅའ་12་དང་གོ་ཆ་གཅིག་འདི་ཨིན་མས་ལགས། ལུས་ལོངས་སྤྱོད་ལ་བདག་ཏུ་མི་འཛིན་པ་ཟེར་མི་འདི་མ་པ་ཅིག་འདི་ཨིན་མས། ཏེ་ལུས་ལོངས་སྤྱོད་ལ་བདག་ཏུ་འཛིན་ནི་མི་འོང་། ད་ལུས་ལོངས་སྤྱོད་ལ་བདག་ཏུ་མི་འཛིན་ཟེར་མི་འདི་ད་ང་བཅས་ར་ལུས་ལོངས་སྤྱོད་ལུ་བདག་ཏུ་འཛིན་ནི་འདི་སྐྱེ་ས་སྐྱེ་འོང་བ། ད་དང་པ་ར་རང་གི་ལུས་ཟེར། ད་ལུས་འདི་གུ་རེག་ས་མེད། ད་ཨ་ཙི་ཙི་འབད་བ་ཅིན་ནཝ་མས་ཚཝ་མས་འཇམ་མས་ལྟོཝ་བཀྱེསཔ་མས་འུ་སྡུགཔ་མས་ཟེར་བ་ལས་ཏེ་ལུས་འདི་གུ་རེག་ས་མེད་པ། ལུས་འདི་གུ་ཆགས་ཞེན། ཏེ་ནམ་ཅིག་གི་ཚེ་ང་བཅས་ཀྱིས་ག་དེ་སྦེ་ར་གཅེས་པར་འཛིན་རུང་དེ་ལས་ཏེ་དེ་ས་དང་རྡོ་ཡི་རང་བཞིན་མས་སྨོ། ཏེ་ད་བཞག་སྟེ་འགྱོ་བའི་སྒོ་ལས་ཏེ་རོགས་ཀྱིས་ཨ་མི་ཤི་ཤི་ཕུངམ་ཟེར་བ་ལས་ད་ལྟོ་འབུལ་དོན་གཉིས་བརྩེགས་གསུམ་བརྩེགས་རྐྱབ་སྟེ་སྡོད་རུང་སྡོད། ཁྲི་ཨ་ཁྱིམ་མཐོ་ཁྱིམ་བཟུམ་སྦེ་རྐྱབ། དེ་གུ་འཛེགས། ཏེ་ཡུདཔ་ཅིག་ཁྲི་གུ་འཛེགས་བལྟ་བ་ཅིན་ཧ་ལམ་ཏེ་ད་ཡུདཔ་ཅིག་ཕྱོགས་བཞི་མཚམས་བརྒྱད་གླིང་བཞི་གླིང་ཕྲན་མཐོང་ཚར་ས་གི་ཁྲི་རྐྱབ་སྡོད་རུང་ཏེ་ནམ་ཅིག་གི་ཚེ་ཏེ་ད་ཨ་ནི་ལུས་འདི་བཞག་འགྱོ་བའི་སྒོ་ལས་ས་དང་རྡོ་ཡི་རང་བཞིན། ཕུང་པོ་ཟེར་རོ་ཟེར་ཨིན་མས། རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་རོ་ཞེས་བྱ་མཐོང་ན་འཇིགས་པ་འདི། དུས་ད་ལྟ་ལུས་ཀྱི་རྩ་ན་གདའ་ཟེར། ད་ལྟོ་ང་བཅས་ཀྱི་ལུས་འདི་ཨིན་མས། ཏེ་རོ་རོ་ཟེར་འདྲོག་སི་སི་སྦེ་གཞན་ཁ་ལས་ཚུར་འོང་ནི་ག་ཏེ་མིན་ནུག། ད་ཨ་ནེམ་ཅིག་ཨིན་མས། ལུས་ལུ་བདག་ཏུ་འཛིན་པ། ལུས་ལུ་བདག་ཏུ་འཛིན་པའི་ལུས་ཀྱི་གཅེས་འཛིན་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་ག་དེམ་ཅིག་སྦེ་དེ་ལུ་ཆགས་ཞེན་ཡོད་པ་ཅིན་ཨ་ནེམ་ཅིག་ཏེ་དེ་གི་གནོད་པ་འདི་རང་ལུ་བྱུང་དང་བྱུང་བ་ཨིན་མས། དེ་དང་ཅོག་ར་འཐདཔ་སྦེ་ལོངས་སྤྱོད། ལོངས་སྤྱོད་འདི་ལུ་བདག་ཏུ་འཛིན་མི་ག་ལས་དེ་ངེ་གི་ཨིན་ཟེར། དེ་ངེའི་ཕ་མ་གིས་སྒྲུབ་སྒྲུབ་ཨིན་ཟེར། དེ་ང་ར་གིས་དཀའཝ་སྤྱད་སྒྲུབ་སྒྲུབ་ཨིན་ཟེར་གྱི་བདག་འཛིན་འདི་གིས་ལོངས་སྤྱོད་འདི་ལུ་བརྟེན་མི་ག་ལས་ད་ཨ་ནི་འདི་ཚུ་གིས་ཏེ་ད་ཆོས་པ་ཨིན་རུང་འདྲ་ག་ཅི་ཨིན་རུང་འདྲ་ཨིན་མས། ཏེ་ཆོས་པ་འདི་ཚུ་ཏེ་ཐ་ན་གཞན་འདི་ལུ་ཏེ་རང་གི་གྲིབ་སྤྲང་ཁྲིག་གིས་ཏེ་འཁོར་བ་ཕྱི་མའི་གི་ལོ་རྒྱུས་འདུག་ལགས། གྲིབ་དགྲ་རུ་གུ་ཆགས་ཏེ་གིས་སྦེ་ཏེ་དེ་ལས་འཁོར་བ་ལས་གྲོལ་མ་ཚུགས་པར་ལུས་པའི། ཧེ་མ་ཡང་བཀྲ་ཤིས་སྒང་ལུ་ད་རྗེ་ངག་དབང་ཆོས་རྒྱལ་ར་ཨིན་མི་ཚུ་ཅིག་ང་བལྟ་བ་ཅིན། དེ་ལས་ཏེ་དགོངས་པ་རྫོགས་རིམ་ད་ལུ་ཏེ་ཁོ་རའི་གི་ཕྱག་བྲིས་འདི་གནམ་མེད་ས་མེད་ལེགས་ཤོམ་ཅིག་ཡོད་པས་ཟེར་མས་པ། ད་ཨ་ནི་ཕྱག་བྲིས་འདི་གུ་ཐུགས་ཆགས་ཏེ། དེ་ལས་ད་ཨ་ནཱ་ལས་ཏེ་ད་ཝའི་ད་འཁོར་བ་འཆིང་བ་ཨིན་པ་དེ་ཧ་གོ་མས་པ། ཏེ་ཞེན་པ་དེ་གིས་ཨིན་མས། ཏེ་ཞེན་པ་ཟེར་དགོཔ་ལས་ཞེན་པ་ར་མེན། འཆིང་བྱེད་ཨིན་མས་ཨིན་མས། ཏེ་ད་སྐུ་གསུང་ཐུགས་རྟེན་གུ་ཆགས་རུང་ཆགས་པ་ཨིན་མས། མ་རྒྱུ་ནོར་ལོངས་སྤྱོད་རྒྱུ་དཔེ་ཆ་ག་ཅི་གུ་ཆགས་རུང་ཆགས་པ་ཨིན་མས། ད་མིང་མ་འདྲཝ་འོང་། ད་ང་བཅས་ར་ལ་ལུ་ཅིག་ཨ་ཏེ་ལྷ་ཁང་ནང་གི་ཅ་ལ་ཨིན་ཟེར། སྐུ་གསུང་ཐུགས་ཀྱི་རྟེན་ཨིན་ཟེར། ད་ཨ་ནི་སྦེ་འབད་ཨིན་རུང་དེ་ལུ་ཆགས་ཞེན་འབད་དགོཔ་ལས་ཆགས་ཞེན་འདི་ཆགས་ཞེན་ར་ཨིན་མས་པ་ཏེ། དཔེ་བཞག་པ་ཅིན་རྒྱལཔོ་ཅིག་དར་གྱིས་བསྡམས་ཏེ་བཞག་མི་དེ་བསྡམས་ཏེ་ར་བཞགཔ་མས་ཏེ། བསྡམས་མི་དེ་ཁོ་སྤར་མ་ཚུགསཔ་སྦེ་བཟོ་བཞགཔ་མས། མ་མི་བཀྲ་མ་ཤིསཔ་བློན་པོ་མི་ག་མེད་གོ་མེད་ཅིག་ལྕགས་ཐག་གིས་ཏེ་བསྡམས་བཞག་རུང་མ་པ་ཁོ་བསྡམས་ཏེ་ར་བཞགཔ་མས། ཏེ་མིང་ལུ་འབདཝ་ད་ཅིག་དར་གྱིས་བསྡམས་ཏེ་མས། ཅིག་ལྕགས་ཐག་གིས་བསྡམས་ཏེ་མས་ཟེར་སླབ་མས། མ་པ་དོན་དག་ངོ་མ་འདི་གཉིས་ཆ་ར་སྤར་མ་སྟེར་བར་བཞགཔ་མས་པ་ཏེ། ཨ་ནི་བཟུམ་སྦེ་ར་མས་ང་བཅས་ར། ཏེ་ད་རྒྱལ་བའི་སྐུ་གསུང་ཐུགས་ཀྱི་རྟེན་ལུ་ཆགས་རུང་ཆགས། ཨིན་མས། ཧེ་མ་ཨ་ནི་རྗེ་མཁན་འདི་གིས་ཏེ་ཁོ་ར་ཐུགས་དགོངས་པ་རྫོགས་རནམ་ད་ལུ་གྲིབ་འདི་ལུ་ཐུགས་ཨ་ཙི་ཞེན་པ་བྱུངམ་ད་ལུ་ཝའི་ཨ་ནི་རྡོ་རྗེ་དང་གྲིབ་འདི་མར་སྒོ་ཁར་འབག་ཞིནམ་ལས་ཕྱི་བཀྲུམ་བཏང་ད་ཟེར་བཀའ་གནང་། ཏེ་སློབ་མ་འདི་ཚུ་གིས་ཐུགས་འབག་སྟེ་དེ་ཡང་ད་བླ་མའི་གི་ཕྱག་བྲིས་མས་སྨོ། བྱིན་རླབས་ཀྱི་ཚན་ཁ་མས། འདུག་བཞག། གྲིབ་གཞན་ཅིག་བཀྲུམ་མི་གི་ལོ་རྒྱུས་ཡོད་པ་ཏེ། ད་ཨ་ནི་གྲིབ་འདི་བཀྲུམ་ཚརཝ་ཅིག་དེ་ལས་བླམ་ཐུགས་དགོངས་པ་རྫོགས་པའི་གི་ལོ་རྒྱུས། ད་ང་བཅས་ར་ཆགས་ཞེན་ཟེར་མི་འདི་ལས་བརྟེན་ཏེ་གིས་ག་ར་འཁོར་བ་ལུ་དེ་གིས་ཆུད་མི། ད་ཨ་ནི་འབདཝ་ད་ལུས་ལོངས་སྤྱོད་ལུ་བདག་ཏུ་མི་འཛིན་པ་ཅིག་དགོ་ཟེར་ང་བཅས་ར། ཏེ་བདག་ཏུ་ག་དེམ་ཅིག་སྦེ་ད་གནས་སྐབས་ཉེ་བར་མཁོ་བ་མེད་པ་ཏེ་ལུས་མེད་པ་ཅིན་ཆོས་ག་དེ་སྦེ་སྒྲུབ་ནི། ལོངས་སྤྱོད་མེད་པ་ཅིན་འཚོ་བའི་མཐུན་རྐྱེན་ག་དེ་སྦེ་འོང་ནི་ཟེར་མི་དྲི་བ་འདི་ཐོན། དེ་འབདཝ་ད་ལུ་དེ་དགོ་པ་ཨིན་རུང་ཏེ་ད་རྒྱལ་སྲས་ཞི་བ་ལྷ་ཡིས་ལུས་ལ་གྲུ་ཡི་བློ་བཞག་སྟེ་ཟེར་འདུག་པ་སྨོ། ལུས་འདི་ང་བཅས་ར་ཆོས་སྒྲུབ་པའི་གི་རྟེན་ཨིན་པ་སྦེ་བློ་བཞག་ནི་མ་གཏོགས་ཅིག་ཏེ་ད་དེ་གུ་ལུ་གནམ་མེད་ས་མེད་ཀྱི་ཆགས་ཞེན་སྐྱེ་ནི་མི་འོང་ཟེར་ཨིན་མས། ད་ཨ་ནི་བཟུམ་སྦེ་ཨིན་མས་ལགས། ལུས་ལོངས་སྤྱོད་ལ་བདག་ཏུ་མི་འཛིན་པ། ད་ཐུན་བཞིར་ཆོས་སྤྱོད་སྒྱུ་མ་ལྟ་བུ་སྤྱོད་དགོ་ཟེར་ང་བཅས་ར་ཐུན་བཞི། ད་དྲོ་པ་ཉི་མ་དེ་ལས་ཕྱི་རུ་འབདཝ་ད་ལུ་ད་ལ་ལུ་ཅིག་ཐུན་དྲུག་སྦེ་བགོ་མི་ཡོད། ད་ཡོངས་གྲགས་ཏེ་ཐུན་བཞི། ད་ཐུན་བཞི་ཟེརཝ་ད་ལུ་ད་དྲོ་པ་ཆུ་ཚོད་5་ལུ་ཡར་ལངམ་མས་སྨོ་ཤིག། ད་5་ལུ་ལངམ་མི་དབང་དུ་བཏང་བ་ཅིན་ཏེ་ལྔ་ལས་དྲུག་བདུན་བརྒྱད་ཚུན་ཚོད་ཐུན་གཅིག། དེ་ལས་12་ཚུན་ཚོད་ཐུན་གཉིས་པ། ཏེ་ཆུ་ཚོད་3་ཚུན་ཚོད་ཐུན་གསུམ་པ། ཏེ་ཆུ་ཚོད་6་ཚུན་ཚོད་ཐུན་བཞི་ཟེར། ད་ཨ་ནི་སྦེ་བགོ་ནི། ཐུན་ཟེར་མི་དུས་ཚོད་ཀྱི་ལོ་རྒྱུས་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཐུན་བཞིར་ཆོས་སྤྱོད་སྒྱུ་མ་ལྟ་བུ། ཏེ་ཆོས་སྤྱོད་ཏེ་ད་སྤྱིར་བཏང་གི་ང་བཅས་ར་ཆོས་སྤྱོད་བྱ་ས་ཆོས་སྤྱོད་ཟེར་མི་འདི་ཏེ་མཐའ་གཅིག་ཏུ་ད་རུང་ཡང་གཅིག་ཏུ་མཉམ་བཞག་སེམས་བརྟན་ན། ལུས་ངག་དགེ་བ་གཙོར་མི་བྱ་ཟེར་གསུངས་ཏེ་འདུག། ད་མཉམ་བཞག་གི་སེམས་འདི་ར་བརྟན་ཏེ་གི་འོང་པ་ཅིན་ཏེ་ལུས་ངག་གི་དགེ་བ་འདི་དགེ་སྦྱོར་འདི་དེ་ཙམ་མི་གཙོ་ཟེར་ཨིན་མས། ད་ང་བཅས་ར་ཡང་མཉམ་བཞག་སྒོམ་ནི་མེད་མི་གི་དབང་དུ་བཏང་བ་ཅིན་ཆོས་སྤྱོད་འདི་ཁག་ཆེ། ཆོས་སྤྱོད་ཟེར་མི་འདི་ཏེ་ང་བཅས་ར་རྗེ་བཙུན་ཏི་ལི་པ་གིས་ནཱ་རོ་པ་ལུ་བུ་སྣང་བ་རྟེན་ཅིང་འབྲེལ་འབྱུང་འདི། སྐྱེ་བ་མེད་པ་མ་རྟོགས་པ། ཚོགས་གཉིས་ཤིང་རྟའི་ཕང་ལོང་དང་། འབྲེལ་བ་མ་བྱེད་ནཱ་རོ་པ་ཟེར་གསུངས་མི་འདི་ཨ་ནི་ཨིན་ལགས། ཏེ་ཡང་ཐུན་མཉམ་བཞག་གི་ཏེ་ཐུན་གཅིག་སྒོམ་ནི་མེད། ཏེ་ང་བཅས་དེ་བཟུམ་འབད་ནི་མེད་ཟེར་ཆོས་སྤྱོད་ཀྱི་བྱ་བཞག་བཞག་ད་པ་ཅིན་ཏེ་བསོད་ནམས་དང་ཡེ་ཤེས་ཀྱི་ཚོགས་ག་དེ་སྦེ་རྫོགས་ནི་སྨོ། ད་ཨ་ནི་སྦེ་འབདཝ་ད་ལུ་ཐུན་བཞི་ལུ་ཆོས་སྤྱོད་དེ་དག་ཐམས་ཅད་ཀྱང་ཏེ་སྒྱུ་མ་ལྟ་བུ་སྤྱོད་དགོ་ཟེར་ཨིན་མས། ཏེ་དེ་ལས་བདག་གཞན་མཉམ་པ་དང་བདེ་སྡུག་བརྗེ་བ་ཟེར་མི་འདི་ཚུ་བྱང་ཆུབ་སེམས་ཀྱི་ཉམས་ལེན་གཙོ་བོ་ཨ་ནི། བདག་དང་གཞན་དུ་མཉམ་པ་དང་བདག་དང་གཞན་དུ་བརྗེ་བར་བགྱི་ཟེར་བའི་སྐབས་སུ་ལུ་ད་སྤྱོད་འཇུག་ནང་ལུ་ཏེ་ང་བཅས་ར་བསམ་གཏན་གྱི་ལེའུ་འདི་ཚུ་ནང་ལུ་ཏེ་བདག་གཞན་མཉམ་པ་དང་བདག་གཞན་བརྗེ་བའི་གི་ཉམས་ལེན་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཨིན་མས། ད་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་བཟུམ་སྦེ་ར་ཏེ་དང་པ་ར་བདག་དང་གཞན་མཉམ་དགོ། ཏེ་བདག་དང་གཞན་མཉམ་ཟེར་མི་འདི་ཁག་ཆེ་དྲགས་འདི་ཨ་ནི། ད་ལྟོ་ང་བཅས་ར་ཨ་ནི་བདག་གཞན་མཉམ་པའི་གི་གོ་བ་འདི་མེདཔ་ལས་བརྟེན་ཏེ་གིས་སྦེ་ག་ཅི་གི་ཐད་ལས་འབད་ས་ཅིག་རུང་རང་ཨ་ཙི་ཙི་རང་ལུ་མཆོག་ཏུ་གྱུར་པ་སྦེ་བརྩི་ནི། ཅ་ལ་འབད་ས་ཅིག་རུང་རང་ལེགས་ཤོམ་འདི་རང་ལུ་དགོ་ནི། བཞེས་སྒོ་འབད་ས་ཅིག་རུང་ཞིམ་ཏོང་ཏོ་འདི་རང་ལུ་ཟ་དགོཔ་སྦེ་འོང་མི་འདི་ག་ཅི་སྨོ། བདག་གཞན་མཉམ་པའི་གི་བློ་འདི་མེདཔ་ལས་བརྟེན་ཏེ་དང་པ་ར་ད་རེས་ནངས་པ་ཨི་ཀུ་ཝལ་ཟེར་སླབ་མས་པ་སྨོ། ཧིའུ་མེན་བིང་ཨིན་པའི་གི་ཆ་ལས་ད་འགྲོ་བ་སེམས་ཅན་ཟེར་མི་འདི་ག་ར་ཅོག་ར་འཐད་ཟེར། ལས་ངན་གྱི་གཞན་དབང་དུ་གྱུར་པ། ལས་ཀྱི་དབང་གིས་འཁོར་བར་འཁོར་སྡོད་མི་ཙང་ཙ་ར་ཨིན་ང་བཅས་ར། ད་ཨ་ནི་སྦེ་འབདཝ་ད་ལུ་བདག་གཞན་མཉམ་པ་ཟེར་མི་འདི་རང་ལུ་བདེ་བ་འདོད་དོ་བཟུམ་སྦེ་སེམས་ཅན་ཆ་མཉམ་ཅོག་ར་འཐད། ཆ་མཉམ་ར་བདེ་བ་འདོད་པ་ཨིན། རང་ལུ་སྡུག་བསྔལ་མི་འདོད་དོ་བཟུམ་སྦེ་ག་ཡང་སྡུག་བསྔལ་མི་འདོད། ཨ་ནི་ལས་བརྟེན་ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་ཡ་མཚན་ཆེ་ཏོག་ཏོ་ཅིག་གསུངས་ཏེ་ཡོད། ཨ་ནི་གི་བདག་གཞན་མཉམ་པ་འདི་ལུ། གྲོག་མ་མི་མེད་འདི་ཡི་ཆེད་དུ་རྒྱུག། ས་འབུར་རྐང་མེད་འདི་ཡི་ཆེད་དུ་རྒྱུག། མདོར་ན་འཇིག་རྟེན་ཐམས་ཅད་བང་འགྲན་ནས། གཅིག་ལས་གཅིག་མགྱོགས་འདི་ཡི་ཕྱོགས་སུ་རྒྱུག་ཟེར། ང་བཅས་ར་ག་ར་ཆོས་འབད་མི་ཨིན་རུང་འདྲ། འཇིག་རྟེན་འབད་མི་ཨིན་རུང་འདྲ། ག་ཅི་འབད་མི་ཨིན་རུང་ཐ་ན་མར་ས་ཁ་གི་འབུཔ་གྱོག་མོ་ཅིག་ལས་འགོ་བཙུགས་ཏེ་གིས་སྦེ་ཚབ་ཚ་ར་འདྲཝ་སྦེ་ག་ག་ར་འདྲཝ་སྦེ་འགྱོ་སྡོད་འོང་ཟེར། ག་ཅི་གི་ཆེད་དུ་འགྱོཝ་ཨིན་ན་མནོ་བལྟཝ་ད་ག་ར་བདེ་བ་འཚོལ་བར་འགྱོཝ་མས་པ་ཏེ་ཨིན་མས། ཨ་ནི་སྦེ་འབདཝ་ད་ང་བཅས་ར་ག་ར་ཅོག་ར་འཐད། དགྲ་བྱང་ཆུབ་ཨིན་རུང་གཉེན་ཉེ་བོ་ཨིན་རུང་ཁྱད་པར་མེད། རང་ལུ་བདེ་བ་འདོད་དོ་བཟུམ་སྦེ་ཆ་མཉམ་བདེ་བ་འཚོལ་མི། ང་ལུ་སྡུག་བསྔལ་མི་འདོད་དོ་བཟུམ་སྦེ་ཆ་མཉམ་སྡུག་བསྔལ་མི་འདོད་པ་ཨིན། ཨ་ནི་བདག་གཞན་མཉམ་པ་འདི་ཨ་ནི་ཨིན་པས། ད་སེམས་ཅན་ཐམས་ཅད་ག་ར་ཏེ་སེམས་ཅན་བློ་རེ་མི་འདྲ་བསམ་ལས་འདས་ཟེར་ད་མནོ་བསམ་བཏང་ཐངས་འདི་སོ་སོ་འོང་། ཨིན་རུང་དོན་དུ་ཚུར་བཅུད་བསྡུ་བལྟ་བ་ཅིན་ཆ་མཉམ་ར་བདེ་བ་སྒོམ་མི་དང་སྡུག་བསྔལ་མ་སྒོམ་མི་ཙང་ཙང་ཨིན་པས་ཏེ་ཨིན་མས། དོན་དག་གི་བཅུད་བསྡུ་བསྐྱེད་དེ་བལྟ་བ་ཅིན། ད་ཨ་ནི་སྦེ་འབདཝ་ད་ལུ་ཏེ་བདག་གཞན་མཉམ་པ་སྒོམ་པ་ཟེར་མི་འདི་ཨ་ནི་མས། ཝའི་ང་ལུ་བདེ་བ་འདོད་དོ་བཟུམ་སྦེ་ཁོ་ལུ་ཡང་འདོད། ང་ལུ་སྡུག་བསྔལ་མི་འདོད་བཟུམ་སྦེ་ཁོ་ལུ་ཡང་མི་འདོད་ཟེར་མི་བློ་ཅིག་ཡོད་པ་ཅིན་ཐ་ན་གཞན་འདི་ལུ་ཨ་ནཱ་སྨན་ཁང་ཅིག་ནང་ཕར་འགྱོ་སྟེ་འབད་ས་ཅིག་རུང་བདག་གཞན་མཉམ་པའི་གི་བློ་མེདཔ་ལས་བརྟེན་ཏེ་གིས་སྦེ་ཨ་ཙི་ཙི་ལས་གྱལ་ཨེ་ཏ་རྐྱབ་ཡར་ལྟག་ལས་ཕར་འཐེན། ག་རི་ཅིག་ནང་འཛུལ་རུང་ཧེ་མ་རང་ཨེ་ཏ་རྐྱབ་འཛུལ་ཨིན་མས། ལྷ་ཁང་ཅིག་ནང་གནས་མཇལ་བར་འགྱོ་རུང་ཧེ་མ་རང་ཨེ་ཏ་རྐྱབ་ཡར་མགུ་ལས་འཐོན་འགྱོ་མི་འདི་ག་ཅི་སྨོ། བདག་གཞན་མཉམ་པའི་གི་བློ་མེད་པ་མེན། བདག་གཞན་མཉམ་པའི་གི་བློ་འདི་ཡོད་པ་ཅིན་རོགས་ཧེ་མ་ལས་ནཱ་སྒོ་ཁར་འོང་སྒུག་སྡོད། རང་ཤུལ་ཤུལ་འོངམ་ཅིག་ཕྲང་ར་ཡར་ལས་ཕར་ཨེ་ཏ་རྐྱབ་མི་འཛུལ་བ་ཏེ། ཝའི་ཨ་ནི་ཚུ་ཡང་ཏེ་རོགས་ཨ་ཡར་འགྱོ་ནི་སྦེ་ཨིན་མས་སྨ་རེ། ཡང་ན་དྲུང་འཚོ་དང་ཕྱད་ནི་ཡང་ན་སྨན་ལེན་ནི་ཡང་ན་དོན་དག་ཅིག་གི་ཆེད་དུ་ལུ་ང་བཟུམ་སྦེ་ར་ཁོང་ཡང་དེ་སྟེང་ལུ་དེ་སྦེ་འོང་མི་སྦེ་ཨིན་མས། ཏེ་ང་དྲུང་འཚོ་དང་ཕྱད་ནི་གི་ཏེ་ད་རེ་བ་ཡོད་དོ་བཟུམ་སྦེ་ཁོང་ཡང་དེ་ཕྱད་ནི་འོང་། ང་ལུས་ལུ་ནད་ན་ཚ་གིས་གདུང་སྟེ་གིས་འབད་མ་ཚུགས་པར་གཟུགས་ཀྱིས་འབད་མ་ཚུགས་པར་སྨན་ལེན་ཟ་དོ་བཟུམ་སྦེ་ཁོང་ཡང་དེ་སྦེ་འོང་ཟེར། ཨ་ནི་འབདཝ་ད་ལུ་ཝའི་ཏེ་ང་ཤུལ་ཤུལ་འོང་རོགས་ཧེ་མ་འོང་མི་ཨ་ནཱ་ལུ་སྒུག་སྡོད་མི་འདི་ཚུ་ཕྲང་ར་ཡར་ལས་ཕར་དེ་སྦེ་འཛུལ་བ་མི་བཏུབ་པས་ཟེར། གཅིག་ང་བཅས་ཀྱི་འབྲུག་པའི་གི་སྤྱོད་པ་འདི་ནང་ལུ་ངན་ཤོས་ཅིག་ཨ་ནི་འདུག་པ་ཏེ། མི་སྦུག་ལུ་ཨ་ནི་སྦེ་ཏེ་དེ་ལས་ཡར་ལས་ཕར་པ་ཏ་འགྱོ་སྟེ་གྱལ་འབད་རུང་མགུ་ལས་ཕར་ཏོག་འཛུལ་འབད་བ་ཅིན་ཕོ་རྒྱས་ང་དྲག་ང་མཁས་ང་གོ་ས་ཡོད་ང་ཤུགས་ཡོད་ཟེར་སླབ་པའི་གི་དཔའ་ཉམས་ཅིག་སྟོན་ནི་དེ་བླུན་པོ་གི་རྟགས་ཨིན་མས་པ། ཨིན་མས། ཨ་ནི་བཟུམ་རོགས་ཕྱིའི་རྒྱལ་ཁབ་གཞན་ལུ་གནམ་མེད་ས་མེད་མིན་ནུག། དཔེ་བཞག་པ་ཅིན་སིང་ག་པོར་བཟུམ་ཅིག་ནང་འབད་བ་ཅིན་ཐ་ན་གཞན་འདི་ལུ་ཆབ་གསང་ཅིག་གིས་མ་འགྱོ་རུང་ཨ་ནི་ད་ང་བཅས་ར་མི་མང་གི་ཆབ་གསང་ཨམ་སྲུ་འདི་ཚུ་གི་ཨམ་སྲུ་གི་ཆབ་གསང་གི་སྒོ་ཁར་གྱལ་བཅད། ཕོ་རྒྱས་ཀྱི་ཕོ་རྒྱས་ཀྱི་སྒོ་ཁར་གྱལ་ཆབ་གསང་སྒོ་ཁ་ལས་མར་རོགས་གྱལ་སྒྲིག་སྟེ་གིས་སྦེ། བཱས་ཅིག་ནང་འཛུལ་ནི་གི་གདོང་ཁ་གུ་ལྷོད་དེ་འབད་ས་ཅིག་རུང་བཱས་ག་རི་ཀ་སི་ནང་ལུ་ཕྲང་ཕྲང་དེ་ནང་ལུ་གྱལ་བཅད། ཧེ་མ་འོང་མི་འདི་གིས་ཧེ་མ་ལས་སྡོད་ཤོག། ང་བཅས་ནཱ་དེ་སྦེ་མེན་པ་ཏེ། ག་ཅི་འབད་རུང་རོགས་ཧེ་མ་ལས་ནཱ་སྡོད་མི་འདི་ཚུ་གྲལ་ཁར་མེན། དེ་ལས་རང་གི་ངོ་ཤེསཔ་ཅིག་ཚུ་ཡར་ནང་ཁོག་ནང་སྡོད་མི་འདི་གིས་དེ་ལས་ཏེ་རང་གི་ངོ་ཤེསཔ་འདི་ཏེ་ཁྲོ་ལོ་ལོ་སྦེ་ཏེ་ཡར་འབོ་མི་སྦུག་ལས་ཡར་ནཱ་ལས་ཡར་འགྱོ་མི་འདི་གིས་ཏེ་པ་ཏ་ཅིག་སྟོན་ནི་ཨ་ནི་སྦེ་ཏེ་ད་ཨ་ནི་སྦེ། ད་དེ་ཚུ་ནཱ་དེ་སྦེ་མནོ་བསམ་བཏང་བལྟ་བ་ཅིན་གནམ་མེད་ས་མེད་ད་ཆོས་ཀྱི་བྱ་བ་དང་འདི་ལུ་གི་འཇིག་རྟེན་ཡ་རབས་ཀྱི་སྤྱོད་པ་དེ་འགལ་བ་མེད་པ་ལགས། ད་འབདན་དོན་དག་མེད་པའི་བློ་ལེ་ཤ་འོང་དོ། ད་བདག་གཞན་མཉམ་པ། ད་དེ་བདག་གཞན་མཉམ་པ་དེ་ག་ཅི་གོ་མི་ག་ལས། ཏེ་ད་བདག་དང་གཞན་དུ་བརྗེ་བ་ཟེར་མི་འདི་འོང་མས་པ། བདག་གཞན་བརྗེ་བ་ཟེར་མི་འདི་ད་བློ་ཆུང་ཀུ་ཅིག་ལས་མ་ད་དེ་ཚུ་ཤེས་པ་ཅིན་ལེ་ཤ་ཐོན་འོང་ལགས། ད་དང་པ་བདག་གཞན་མཉམ་པ་དེ་སྒོམ། དེ་ལས་དེའི་སྟེང་དུ་ལུ་ཏེ་བདག་གཞན་བརྗེ་བ་ཟེར་མི་འདི་འོང་དགོ། ད་དེ་ལས་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་ལུ་གཞན་དོན་བྱེད་པ་ཟེར་མི་འདི་ཚུ་ཏེ་བྱང་ཆུབ་སེམས་དཔའི་གི་དམ་བཅའ་ངོ་མ་འདི་དེ་ཨིན་མས་ཨིན་མས། དེ་ལས་རྒྱུན་ཆད་མེད་པར་ཚོགས་གཉིས་ཟུང་འཇུག་ཏུ་བསགས་པ་ཅིག་དགོ། ཚོགས་གཉིས་ཟུང་འཇུག་བསགས་པ་ཅིན་ཡར་སྒོམ་མཉམ་བཞག་གི་ཏེ་ད་དེ་ཚུ་ཡང་མ་བཞག་པར། དེ་ལས་ང་མཉམ་བཞག་གི་སྟེང་ལས་སེམས་ལུ་ཐིམ་པའི་སོ་ཅིག་མ་ཆོས་ཅིག་སྒྱུ་མ་ལྟ་བུ་ཡང་མ་བྱ་བ་ཅིག་དེ་ཚུ་ཟུང་དུ་འཇུག་སྟེ་གི་སྦེ་ང་བཅས་ར་ཏེ་ད་དཔེར་ན་ལུ་རྐངམ་གཡས་གཡོན་གཉིས་བཟུམ་ཅིག་སྦེ་ཏེ་དགོ་ཟེར་མས་པ། ད་དེ་ལས་ཨ་ནི་དམ་བཅའ་12་དེ་ཨ་ནི་མས། ད་གོ་ཆ་གཅིག་ཟེར། ཆོས་ཀྱི་སྒོ་རུ་ཞུགས་པ་ལས་འགོ་བཙུགས་ཏེ་རྒྱལ་བ་རྒོད་ཚང་པའི་གི་ཐུགས་ལུ་ག་ཅི་ཡོད་ཟེར་བ་ཅིན་ང་གྲུབ་ཐོབ་ཅིག་འབད་དགོ་མནོ་བའི་གི་ཐུགས་བསམ་དེ་དང་མ་འབྲལ་བ་ཡོད་པས་ཟེར།